ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ང་བཅས་ར་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་ཞུ་མི་ཨིན་མི་འདི་ནང་ལུ་ད་རིས་ནཱ་ལས་མར་ལུ་ཏེ་ཁ་ཙ་གི་འཕྲོ་མཐུད་སྡེ་སྲིད་བཞི་པ་བསྟན་འཛིན་རབ་རྒྱས་ཀྱི་མཛད་པ་རྟོགས་བརྗོད་འཕྲོ་མཐུད་འདི་ར་ཞུ་གེ་ལགས། ད་ཁ་ཙ་སྡེ་སྲིད་བཞི་པ་བསྟན་འཛིན་རབ་རྒྱས་མཆོག་གིས་རྒྱལ་སྲས་བསྟན་འཛིན་རབ་རྒྱས་མཆོག་གིས་ང་བཅས་ར་ཐིམ་ཕུག་རྫོང་ནང་ལུ་གནམ་སེར་ཁ་ཟླཝ་8པའི་ནང་ལུ་ཏེ་ཚེས་བཅུ་བཙུགས་པའི་གི་སྐབས་དེ་ལུ་རིག་སྔགས་16གི་ཏེ་སྐུ་འཆམ་འདི་ཚུ་བཙུགས་ཏེ་གནང་ཡི་ཟེར་ང་བཞག་ཡི་སྨོ་ལགས། ད་རིས་ནཱ་ལས་མར་སྦེ་འཕྲོ་མཐུད་དེ་དུས་ཚོད་ཨ་ནི་གི་སྐབས་དེ་ལུ་ཏེ་དེ་སྒང་ཏེ་ཕར་སྤ་རོ་གི་སྤྱི་བླ་ངག་དབང་དཔལ་འབྱོར་ཟེར་མི་འདི་ཏེ་ལོ་བཞི་སྤྱི་བླ་སྦེ་བཞུགས་ཏེ་སྦེ་དེ་ལས་དགོངསམ་ཞུ་ཡི་གི་ཚབ་དེ་ལུ་ཏེ་དེ་སྒང་དགེ་སློང་བསམ་གཏན་པད་དཀར་འདི་ཏེ་བསྐོས་གནང་ཡི་ཟེར་མས་ལགས། ཏེ་དེ་གི་ཤུལ་ལས་ཏེ་ད་དུས་ཚོད་འདི་འབད་བ་ཅིན་1688མས་ལགས། སྤྱི་ལོ་འབད་བ་ཅིན་གནམ་ལོ་འབད་བ་ཅིན་ས་འབྲུག་གི་ལོ་གི་ཏེ་མཛད་བརྒྱ་འདི་འབད་བ་ཅིན་ག་ཅི་མཛད་ནུག་ཟེར་བ་ཅིན་1688ཀྱི་མཛད་བརྒྱ་འདི་ཏེ་རྟ་མགོ་གཙུག་ལག་ཁང་གསར་བཞེངས་ཀྱི་ཕྱག་ལཱ་ཏེ་གནང་དགོ་པས། ཏེ་དེ་སྒང་ཐིམ་ཕུག་རྫོང་དཔོན་བསྟན་འཛིན་ནོར་བུ་ཟེར་མི་འདི་བཞུགས་ཏེ་ཡོདཔ་མས་ལགས། ཏེ་ཁོ་ལུ་བཀའ་གནང་སྟེ་ཐིམ་ཕུག་རྫོང་དཔོན་བསྟན་འཛིན་ནོར་བུ་ལུ་རྟ་མགོ་གཙུག་ལག་ཁང་འདི་གསར་བཞེངས་སྦེ་བཞེངས་དགོ་ཟེར། ཏེ་གཙུག་ལག་ཁང་འདི་ཟུར་12ཐོག་གསུམ་སྦེ་བཞེངས་དགོ་ཟེར། ཕྱིའི་ཁྱམས་ནང་གི་ལྕགས་རི་དང་བཅས་པ་ཏེ་དེ་སྦེ་བཞེངས་དགོ་པའི་གི་བཀའ་རྒྱ་འདི་ཚུ་ག་ར་རྒྱལ་སྲས་རིན་པོ་ཆེ་གིས་ཏེ་ཐིམ་ཕུག་རྫོང་དཔོན་ཏེ་བསྟན་འཛིན་ནོར་བུ་ལུ་ཏེ་ཁོ་གིས་འགོ་འདྲེན་འཐབ་བཞེངས་དགོ་པའི་བཀའ་གནང་ནུག་ཟེར་ཨིན་མས་ལགས། དེ་ལས་དུས་ཚོད་ཨ་ནི་སྒང་ར་ཏེ་དེ་སྒང་སྤྱི་བླ་རྣམས་ཏེ་ཕར་རྫོང་ནང་ལས་ཕར་བཞུགས་མི་གི་སྤྱི་བླ་འདི་ཚུ་དང་དེ་ལས་སྒྲུབ་སྡེ་གི་སྒྲུབ་དཔོན་ཏེ་བླ་ཆེན་འདི་ཚུ་དེ་ལས་བཟོ་རིག་13གྱི་ཕྱག་ལཱ་གནང་མི་ལཱ་འབད་མི་འདི་ཚུ་ལུ་ག་ར་ལུ་མགོན་པོ་དགོངས་འདུས་ཀྱི་དབང་ཆེན་འདི་ཚུ་གནང་ཡི་ཟེར་མས་ལགས། དོ་རུང་ལོ་འདི་ནང་ར་ཏེ་དགེ་འདུན་གསོལ་ཐབ་འདི་དེ་སྒང་ཏེ་སྤ་རོ་ལུ་ཚར་གཅིག་ཏེ་ཞུ་ཡི་ཟེར་མས་ལགས། སྤ་རོ་གི་སྤྱི་བླ་དང་སྤ་རོ་གི་སྦྱིན་བདག་འདི་ཚུ་གིས་ཞུ་སྟེ་སྦེ་འབད་ཞིན་ན་སྤ་རོ་ལུ་བྱོན་ཡི་ཟེར། དེ་སྒང་རྗེ་རིན་པོ་ཆེ་ཁོ་ར་རྒྱལ་སྲས་རིན་པོ་ཆེ་ཁོ་ར་དཀར་སྦིས་གཡུས་ས་སྒང་ཟེར་མི་འདི་བརྒྱུད་དེ་སྦེ་འབད་ཞིན་ན་ཕར་དཀར་སྦིས་ས་གི་གཡུས་ཀྱི་མིང་ཨིན་མས་ལགས། ཏེ་མཆོད་རྟེན་སྒང་ལུ་ཕེབས་ཅི་ཟེར། ད་ལྟོ་ཕར་དཀར་སྦིས་མཆོད་རྟེན་སྙིང་པོ་ལུ་ཨིན་པས་ལགས། ཏེ་དེ་ནང་ཧེ་མ་བླ་མ་འབྲུག་པ་ཀུན་ལེགས་ཀྱིས་ཏེ་ས་གནས་དེ་ནང་ལུ་འདྲེ་སྲིན་གདུག་པ་ཅན་འདི་ཚུ་བཏུལ་ཏེ་སྦེ་དེ་གི་ཁ་གནོན་ལུ་ལྷ་འདྲེ་གི་ཏེ་གནས་བརྟན་ལུ་སྦེ་འབད་ཞིན་ན་མགུ་མེ་གི་ཤིང་མེ་གིས་འཚིག་མི་གི་མགལ་དུམ་འདི་གུ་སྲོག་ཤིང་འབད་དེ་སྦེ་ཏེ་མཆོད་རྟེན་ཅིག་དང་བཏབ་པའི་གི་ཤིང་གི་སྲོག་ཤིང་འབད་དེ་སྦེ་མཆོད་རྟེན་ཅིག་བཞེངས་ཏེ་ཡོད་མི་འདི་ཏེ་ཤུལ་ལས་དཔལ་ལྡན་འབྲུག་པའི་གི་བསྟན་པ་རྒྱས་པའི་གི་ལུང་བསྟན་གནང་སྟེ་སྦེ་ཡོད་ནི་འདི་གིས་ཏེ་གོང་ས་རིན་པོ་ཆེ་རྒྱལ་སྲས་བསྟན་འཛིན་རིན་པོ་ཆེ་ཏེ་དེ་ནང་ལུ་བཞུགས་ཏེ་སྦེ་འབད་ཞིན་ན་དབང་དང་ཆོས་ཀྱི་བསྟན་པ་འདི་ཚུ་སྤེལ་བར་མཛད་དེ་སྦེ་དེ་སྦེ་གནང་སྟེ་སྦེ་ཏེ་ལོག་ལོག་སྟེ་ཏེ་དཀར་སྦིས་སིན་ཅུ་ལ་བརྒྱུད་དེ་སྦེ་དཀར་སྦིས་ས་དང་ཕར་སྤུ་ན་ཁ་གི་དཀར་སྦིས་ས་ནང་ཐིམ་ཕུག་གི་དཀར་སྦིས་ས་གི་བར་ན་ཡང་སིན་ཅུ་ལ་ཏེ་ཨ་ནཱ་ལུ་ཚུར་དེ་སྒང་གཞུང་ལམ་འདི་ཕར་དང་ཚུར་བྱོནམ་ད་ཡར་ལས་ཕར་ཨིན་མས་ལགས། ཏེ་ཨ་ནཱ་ལས་བརྒྱུད་དེ་སྦེ་ལོག་བཀྲ་ཤིས་ཆོས་རྫོང་ནང་ལུ་ཕེབས་ཅི་ཟེར་མས་ལགས། དེ་ལས་བཀྲ་ཤིས་ཆོས་རྫོང་ནང་ཕེབས་ཚརཝ་ད་འབྲུག་པའི་ཟླཝ་དྲུག་པའི་ནང་ཨིན་པས་ལགས། ཐིམ་ཕུག་རྫོང་དཔོན་ནོར་བུ་དྲུང་གིས་སྦེ་འབད་ཞིན་ན་ཏེ་ཡར་རྟ་མགོ་གཙུག་ལག་ཁང་ཟུར་12འདི་བཞེངས་དགོ་པའི་གི་བཀའ་རྒྱ་ཁོ་ལུ་གནང་སྟེ་ཡོད་ནི་འདི་གིས་ཁོ་གིས་རྟ་མགོ་གཙུག་ལག་ཁང་འདི་ཕྱི་གི་གཟུགས་འདི་ག་ར་གྲུབ་སོ་ཡི་ཟེར་མས་ལགས། དེ་གྲུབ་པའི་གི་གཟིགས་འབུལ་ཕུལ་ནི་གི་དོན་ལུ་རྒྱལ་སྲས་རིན་པོ་ཆེ་གདན་འདྲེན་ཞུ་སྟེ་སྦེ་ཏེ་གཟིགས་འབུལ་ཕུལཝ་ད་རྒྱལ་སྲས་རིན་པོ་ཆེ་ཐུགས་གནམ་མེད་ས་མེད་མཉེས་ཏེ་སྦེ་ད་ཕྱི་གི་ལྷ་ཁང་གྲུབ་སོ་ནུག། ཏེ་ནང་གི་རྟེན་འདི་འབུར་སྐུ་སྦེ་བཞེངས་དགོ་ཟེར། འབུར་སྐུ་ཟེར་མི་འདི་ད་མང་ཤོས་ཀྱིས་མཁྱེན་སྨོ་ལགས། སྐུ་འདྲ་སྦེ་མེན་ལྡེབས་རིས་སྦེ་མེན་ཞིན་ན་ཏེ་ཕར་གྱང་གུ་ལས་ཚུར་ཏེ་སྐུ་ཚུར་ཐོན་ཐོནམ་བཟུམ་སྦེ་ཏེ་ཨ་ནི་སྦེ་བཞེངས་དགོ་པའི་གི་བཀའ་ཁྱབ་འདི་ཚུ་གནང་ཡི་ཟེར་མས་ལགས། དེ་ལས་ལོ་དེ་གི་ཟླཝ་8པའི་ནང་གནམ་སེར་ཁ་ཏེ་ད་ཕར་སྤ་རོ་ལུ་ཚུར་གསོལ་ཐབ་ཕར་བྱོན་ཏེ་ཡོད་ནི་འདི་གིས་གསོལ་ཐབ་འདི་ཕར་སྤ་རོ་ལུ་ཞུ་ནུག་པ་སྨོ་ཤིག་ལགས། ད་ཅི་ལས་ཞུ་ཡི་པ། ཨ་ནི་འབད་ནི་འདི་གིས་གསོལ་ཐབ་ཕར་སྤ་རོ་ལུ་བཞུགས་ཏེ་ཡོད་ནི་འདི་གིས་སྤ་རོ་རྫོང་ནང་ལས་ཚུར་དགེ་འདུན་100སྐོར་ཆ་ཅིག་ཏེ་ནཱ་ཐིམ་ཕུག་ལུ་ཞུ་ཡི་ཟེར་མས། ལོ་ལྟར་གྱི་ཏེ་ཐིམ་ཕུག་ལྷ་མོའི་སྒྲུབ་མཆོད་གནང་ནི་གི་དོན་ལུ་ཟླཝ་8པའི་ནང་ལུ་ཏེ་ཚེས་10གི་དོན་ལུ་སྒྲུབ་མཆོད་འདི་ཚུ་གནངམ་ལུ་ཞུ། ཏེ་འཆམ་རིག་མ་16ཏེ་རིག་མ་16འདི་ཚུ་ཏེ་ཨ་ནི་ཏེ་ཁ་ཙ་ཞུ་ཡི་སྨོ་ལགས། ཡར་ལས་མར་ཏེ་ཟླཝ་8པའི་ནང་ལས་ཏེ་འགོ་བཙུགས་ད་ནུག་ཟེར་མི་ཅིག་ཏེ་དུས་ཚོད་འདི་འབད་བ་ཅིན་ཏེ་1687ལས་འགོ་བཙུགས་ད་ནུག་པ་ལགས། ཏེ་ད་ད་ལྟོ་ཞུ་མི་འདི་1688ཀྱི་ལོ་གི་ལོ་རྒྱུས་ཨིན་ལགས། དེ་ལས་ཨ་ནི་སྦེ་འགོ་བཙུགས་ཏེ་སྦེ་ཏེ་དགའ་སྟོན་རྟེན་འབྲེལ་འདི་ཚུ་སྒྲུབ་མཆོད་ཀྱི་འཆམ་རིག་མ་16གི་འཆམ་དང་བཅས་པའི་ཏེ་དགའ་སྟོན་རྟེན་འབྲེལ་འདི་ཚུ་ཏེ་ནཱ་ལུ་ཐིམ་ཕུག་གི་ལོ་ལྟར་གྱི་ཚེས་10དེ་ཨ་ནི་སྦེ་གནང་ཡི་ཟེར་མས། དེ་གི་ཧེ་མ་ལས་ཏེ་ད་ཁམས་སྡེ་དགེ་གི་རྒྱལ་པོ་སངས་རྒྱས་བསྟན་པ་ཟེར་མི་འདི་གིས་ཏེ་དུས་ཚོད་ཨ་ནི་གི་ཧེ་མ་ཅིག་ཁ་ལས་ཏེ་ བླམ་ཅིག་ང་བཅས་ར་ནཱ་འབྲུག་ལས་ཞུ་དགོ་པས། ཏེ་ཞུ་ཡིག་ལོག་ཅི་ལོག་ཅི་ར་ཏེ་ནཱ་ཕུལ་ཏེ་ཡོད་ནི་འདི་གིས་ཏེ་བླམ་འདི་འོས་འབབ་ག་ལུ་གཟིགས་ཏེ་འདུག་གོ་ཟེར་བ་ཅིན་རྒྱལ་སྲས་རིན་པོ་ཆེ་གིས་ཆོས་རྗེ་ངག་དབང་རྒྱལ་མཚན་ལུ་ཏེ་འོས་འབབ་གཟིགས་ཏེ་སྦེ་འབད་ཞིན་ན་ཏེ་ཁོ་དང་གཅིག་ཁར་ཕྱག་གཡོག་མི་དགུ་དང་ཏེ་ཁོ་གི་སྐུ་ཆས་ཀྱི་དོ་འབག་མི་རྟ་དྲེལ་18་དང་བཅས་པ་སྦེ་འབད་ཞིན་ན་བཏང་སྟེ་ཡར་ཁམས་སྡེ་དགེ་ལུ་བཏང་གནང་ཡི་ཟེར། ཏེ་དེ་སྦེ་བཏང་གནངམ་དང་འབྲེལ་ཏེ་སྦེ་འབད་ཞིན་ན་ཧེ་མ་ཏེ་བླམ་ཆོས་རྗེ་ངག་དབང་རྒྱལ་མཚན་གྱི་སྐུ་ཆས་འདི་ཚུ་གི་གཞི་གཞུང་གིས་བཞེས་ཏེ་སྦེ་ཡོད་དོ་མས་ལགས། ཨ་ནི་གཞི་གཞུང་གིས་ཏེ་གཞུང་བཞེས་མཛད་མི་འདི་ཏེ་མང་ཤོས་ཅིག་ཏེ་ལོག་སྟེ་སྦེ་ཕར་ཆོས་རྗེ་ངག་དབང་རྒྱལ་མཚན་ཁོ་རའི་གི་ཏེ་མི་ཚན་འདི་ཚུ་ལུ་ལོག་གནང་ཡི་ཟེར་མས། ཁོ་ཡར་ཁམས་སྡེ་དགེ་ལུ་བླམ་སྦེ་གནངམ་ད་ལུ་བསྐོས་ཏེ་སྦེ་ཏེ་ཕར་ཡར་ཁམས་སྡེ་དགེ་གི་བླམ་སྦེ་བསྐོས་ཏེ་བཏངམ་ད་ལུ་ཏེ་ཧེ་མ་ཁོང་གི་སྐུ་ཆས་འདི་ཚུ་ལས་གཞུང་བཞེས་སྦེ་ཚར་གཅིག་ཁོ་རའི་གི་མི་ཚན་འདི་ཚུ་གིས་གཞི་བཞེས་ཏེ་ཡོདཔ་མས་ལགས། ཨ་ནི་ཚུ་མང་ཤོས་ཅིག་ལོག་སྟེ་དུས་ཚོད་ཨ་ནི་ཁར་ལུ་བླམ་སྦེ་བསྐོས་བཏངམ་ད་ལུ་གནང་ཡི་ཟེར་ཨིན་མས་ལགས། དེ་ལས་དུས་ཚོད་ཨ་ནི་ཁར་ལུ་དེ་སྒང་སྤུ་ན་ཁ་གི་རྫོང་དཔོན་དགེ་འདུན་ཆོས་འཕེལ་ཟེར་མི་འདི་སྐུ་ན་ཡང་བགྲེས་ཏེ་རྫོང་དཔོན་སྦེ་དེ་སྒང་ལས་ཏེ་རྫོང་དཔོན་གྱི་གོ་གནས་འདི་ནང་ལོ་ཁལ་གཅིག་ཡར་སོངམ་ལས་ཏེ་སྐུ་ན་རྒས་ཏེ་སྦེ་ཏེ་དཔོན་སློབ་ལས་དགོངསམ་ཞུ་དགོ་པས་ཏེ་ཞུ་ཡིག་ཕུལ་ཏེ་སྦེ་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་དཔོན་སློབ་སྤྲུལ་སྐུ་གིས་ཏེ་སྦེ་ཏེ་དེ་སྦེ་དགོངས་ཞུ་ཡི་གུ་བཙུགས་ཏེ་ཡོདཔ་ད་ཏེ་ཁོ་ལས་ཏེ་ད་དགུང་ལོ་བགྲེས་ཏེ་སྦེ་ཏེ་ད་ཁོ་རའི་སྐུ་གཟུགས་ཀྱིས་མ་ལྕོགསཔ་ལས་བརྟེན་ཏེ་སྦེ་དགོངས་ཡངས་གནང་ཡི་ཟེར། ཏེ་དགོངས་ཡངས་གནངམ་མ་ཚད་ལོ་ཁལ་གཅིག་ཟེར་མི་འདི་སྤུ་ན་ཁ་གི་རྫོང་དཔོན་སྦེ་ཕྱག་ཕྱིད་ཞུ་ནི་འདི་གིས་ཏེ་སྤུ་ན་ཁ་གི་རྫོང་དཔོན་ཏེ་དགེ་འདུན་ཆོས་འཕེལ་འདི་སྐུ་ན་བགྲེས་ཏེ་འབད་ནི་འདི་གིས་ཏེ་ད་རྫོང་དཔོན་གྱི་གྲལ་ལས་རྒན་ཤོས་ག་ར་གིས་མིག་ཏོ་ལྟ་ས་ཅིག་སྦེ་ཏེ་དཔེ་བཞག་ས་ཅིག་སྦེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཞུ་ཡི་ཟེར། དེ་འབད་ནི་འདི་གིས་ཁོ་ནཱ་ལས་ཕར་ལུ་རྫོང་དཔོན་ལས་དགོངསམ་ཞུ་སྟེ་འབད་ས་ཅིག་རུང་ཏེ་ཁོ་ར་མར་དབང་འདུས་ཕོ་བྲང་གི་རྫོང་ནང་ལུ་ཏེ་དབང་རྫོང་པ་བསྟན་འཛིན་དང་ཏེ་ཁོ་ར་ཏེ་ཧེ་མ་ལས་ར་འཆམ་ཏོག་ཏོ་འདུག་ཟེར། དེ་འབད་ནི་འདི་གིས་དབང་འདུས་ཕོ་བྲང་གི་རྫོང་ནང་ལུ་དྲུང་དམ་ཆོས་ཀྱི་གཟིམ་ཅུང་འདི་ནང་ལུ་ཏེ་ཁོ་ར་ཨ་མི་ཁ་ལུ་སྡོད་ད་ཟེར། ཡར་སྤུ་ན་ཁ་གི་རྫོང་དཔོན་ལས་དགོངསམ་ཞུ། དབང་འདུས་ཕོ་བྲང་གི་རྫོང་དཔོན་ཏེ་བསྟན་འཛིན་དང་ཁོ་ར་ཧེ་མ་ལས་ཀྱི་ཏེ་ལྟོ་ཚང་འཆམ་ཤོས་ཨིན་པས། ཏེ་མར་དབང་འདུས་ཕོ་བྲང་གི་རྫོང་ནང་བཞུགས་ད་ཟེར། ཏེ་བཞུགས་ས་འདི་དབང་འདུས་ཕོ་བྲང་གི་རྫོང་ནང་ཏེ་དྲུང་དམ་ཆོས་ཀྱི་གཟིམ་ཅུང་འདི་ནང་བཞུགས་ད་ཟེར། བདག་རྐྱེན་དང་ཏེ་བརྩི་མཐོང་འདི་ཚུ་ཏེ་ཧེ་མ་ལས་མ་མང་སྦེ་ར་ཏེ་ཕུལ་ཏེ་སྦེ་བཞག་ཅི་ཟེར། དེ་ལས་སྤུ་ན་ཁ་གི་རྫོང་དཔོན་གསརཔ་འདི་བར་པ་ངག་དབང་ལྷུན་གྲུབ་ཟེར་མི་འདི་བསྐོས་ཏེ་སྦེ་གནང་ཡི་ཟེར་ཨིན་པས་ལགས། དེ་ལས་1689་གི་ལོ་རྒྱུས་མས་ལགས། ཟེར་གནམ་ལོ་འབད་བ་ཅིན་ས་སྦྲུལ་ཟླཝ་དང་པའི་གི་ཚེས་27་ལུ་ཏེ་དེ་སྒང་མཁན་ཆེན་བསོད་ནམས་འོད་ཟེར་འདི་ཞིང་ལུ་ཕེབས་ཏེ་ཡོད་ནི་འདི་གིས་དུས་ཚོད་ཨ་ནི་ཁར་ལུ་ཁོ་གི་དགོངས་རྫོགས་འདི་ཚུ་མ་བཏུབ་བཏུབ་སྦེ་རྒྱས་པ་སྦེ་སྒྲུབ་སྟེ་སྦེ་དགེ་འདུན་པ་དང་བཟོ་རིགཔ་འདི་ཚུ་ལས་རྡོ་རྗེ་འཇིགས་བྱེད་ལྷ་ཞེ་དགུ་གི་ཏེ་དབང་ཆེན་འདི་ཚུ་གནང་ཡི་ཟེར་མས་ལགས། ཨ་ནི་གི་སྐབས་དེ་ལུ་དེ་སྒང་རྟ་མགོ་གི་ནང་རྟེན་ཏེ་གཟུངས་གཞུག་དཔལ་ལྡན་འབྲུག་པ་རིན་པོ་ཆེ་གི་ཕྱག་བསྟར་མ་གདུང་ཚ་གི་ཕྱག་པར་ལས་སྦེ་བྱེ་བ་ཚ་ཚ་བཞེངས་ཏེ་སྦེ་ཏེ་ཡོད་མི་འདི་ཚུ་གདན་ས་ཕན་ཚུན་གཉིས་ནང་ལུ་སྤུངས་ཐང་ཁ་དང་ཐིམ་ཕུག་གི་བར་ན་ཚེས་10་གི་གསོལ་འདེབས་འབུམ་སྡེ་འདི་ཚུ་བཙུགས། དེ་ལས་གུ་རུ་རིན་པོ་ཆེ་གི་ཏེ་སྐུ་འབུམ་ཕྲག་གཉིས་མས་ལགས། འབུམ་ཕྲག་གཉིས་ཏེ་རྟེན་སྒྲོམ་དང་དེ་ལས་དགེ་འདུན་པ་འདི་ཚུ་ལུ་ཏེ་དོ་རུང་ཐུགས་དམ་སྲུང་འཁོར་གྱི་རྟེན་ལུ་སྦེ་འབད་ཞིན་ན་གུ་རུ་པདྨ་འབྱུང་གནས་དང་སྤྱན་རས་གཟིགས་དེ་ལས་ལྷ་མགོན་གྱི་སྐུ་འདི་ཚུ་གནང་སྟེ་སྦེ་ཏེ་འདི་ཚུ་གི་གསོལ་མཆོད་འདི་ཚུ་མ་ཆད་པར་ཕུལ་དགོ་པའི་གི་བཀའ་སློབ་དང་ཕྱོགས་སོ་སོ་ལུ་རྫོང་ཁག་དགོན་སྡེ་འདི་ཚུ་ནང་ལས་དགོངས་འདུས་ཀྱི་ཏེ་ཚེས་10་འདི་ཚུ་གི་ཏེ་མཆོད་པའི་གི་སྲོལ་འདི་ཚུ་མ་བཏུབ་བཏུབ་སྦེ་རྒྱས་པ་སྦེ་ཏེ་འབད་དགོ་པའི་བཀའ་རྒྱ་འདི་ཚུ་གནང་ནུག་ཟེར་ཞུ་ནི། དེ་ལས་དོ་རུང་རྫོང་ཁག་འདི་ཚུ་ནང་ལུ་ནང་རྟེན་བྱིན་རླབས་ཅན་ལེ་ཤ་ཡོད་དེ་འབད་ས་ཅིག་རུང་མི་འདི་ཚུ་གིས་མཇལ་བར་ལྷོད་མ་ཚུགསཔ་ལས་བརྟེན་ཏེ་སྦེ་མི་ག་ར་གིས་མཇལ་ཚུགས་པའི་གི་དོན་ལུ་རྟེན་ཁྱད་པར་ཅན་ཅིག་བཞེངས་དགོ་པས་ཟེར། ཏེ་ལོ་དེ་ནང་ར་ཏེ་ས་སྦྲུལ་ཟླཝ་དྲུག་པའི་གི་ཚེས་11་ལས་ཏེ་སྟོན་པ་ཐུབ་པའི་གི་དབང་པོ་གི་ཞལ་ཚད་ཏེ་གཟའ་སྐར་ཚེས་གྲངས་དང་བསྟུན་ཏེ་སྦེ་གོང་ས་ཁོ་ར་གི་རྒྱལ་སྲས་རིན་པོ་ཆེ་ཁོ་ར་གི་ཏེ་ཕྱག་གི་ཁྲུ་ཏེ་དྲུག་འབད་མི་གི་ཕྱག་གི་ཁྲུ་གྱངས་ཁ་དྲུག་ལྕང་10་ཁྲུ་གང་ཟེར་སྨོ་ཤིག། ཨ་ནི་སྦེ་རྩི་ནི་ཡོདཔ། ཨ་ནི་ཏེ་ཁྲུ་གྱངས་ཁ་དྲུག་འབད་མི་གི་ཏེ་སྟོན་པ་ཐུབ་པའི་དབང་པོ་གི་ཏེ་ཞལ་ཚད་ཏེ་ཨ་ནེམ་ཅིག་འབད་མི་ཅིག་བཞེངས་ནི་གི་དོན་ལུ་སྦེ་ཏེ་བཀའ་རྒྱ་འདི་ཚུ་གནང་ཡི་ཟེར་མས། དེ་གིས་མ་དོ་བར་དེ་གི་གཡས་དང་གཡོན་ལུ་སྤྱན་རས་གཟིགས་དང་འཇམ་པའི་དབྱངས། དེ་ལས་ཡར་ལྟག་ལས་ཕར་ལུ་གཡས་དང་གཡོན་ལུ་ ཏེ་སངས་རྒྱས་མར་མེ་མཛད་དང་བྱམས་པ། དེ་ལས་འོག་ལ་ཁ་ལུ་གཡས་དང་གཡོན་ལུ་གུ་རུ་པདྨ་འབྱུང་གནས་དང་ཏེ་ང་བཅས་ར་ཏེ་བཀའ་བརྒྱུད་ཀུན་གྱི་གཙོ་བོ་ཏེ་གཙང་པ་རྒྱ་རས་འདི་ཚུ་ཏེ་གོས་ཆེན་ལེགས་ཤོམ་གྱི་ཐོག་ལུ་སྦེ་འབད་ཞིན་ན་མཐོང་གྲོལ་ཆེན་པོ་ཅིག་ཏེ་ཚེམ་དྲུབ་མ་སྦེ་ཏེ་བཞེངས་ནི་འདི་དགེ་སློང་གྲགས་པ་རྒྱ་མཚོ་ཏེ་སྤྲུལ་སྐུ་འབྲུག་བསྟན་འཛིན་སློབ་དཔོན་ཤེས་རབ་དབང་ཕྱུག་ཟེར་མི་འདི་ཚུ་ལུ་ཁོང་ཏེ་གཙོ་བོ་ཁོང་གསུམ་དེ་ཅིག་ལུ་ཏེ་འགོ་འདྲེན་གྱི་ཐོག་ལུ་སྦེ་དེ་སྦེ་བཞེངས་བཅུག་ནི་གི་འགོ་བཙུགས་གནང་ནུག་ཟེར་ཞུ་ནི། དེ་ལས་ལོ་དེ་ནང་ར་མགར་ས་ཕུ་ལྷ་ཁང་དང་དགོན་ལུང་མོ་གི་ལྷ་ཁང་སྲབ་ཁ་སྦིས་ཀྱི་ལྷ་ཁང་དེ་ལས་ཐེ་བ་ཇོ་དྭངས་ས་ལྷ་ཁང་དེ་ལས་མར་ལོ་སྦིས་ས་འཆི་མེད་ལྷ་ཁང་ལྕང་དགོན་ས་ལྷ་ཁང་འདི་ཚུ་ཏེ་ཨ་ཙི་ཉམས་གསོ་ཡར་སོངམ་མས། འདི་ཚུ་གི་ཞིག་གསོ་དང་དེ་ལས་བཀྲ་ཤིས་གཡང་རྩེ་རྡོ་རྩི་རྫོང་ཟེར་དོ་མར་རྫོང་རྙིངམ་འདི་དེ་ལས་མགར་ས་རྫོང་སྲབ་ཁ་སྦིས་ལྷ་ཁང་དེ་ལས་ཤར་ཁོ་ཐང་ཁ་བྱང་ས་ཤར་དར་རྒྱས་དགོན་པ་དེ་ལས་ཀྲོང་གསར་ཆོས་འཁོར་རྩེ་དང་བཀྲ་ཤིས་སྒང་མོང་སྒར་ལྷུན་གྲུབ་རྩེ་བུམ་ཐང་བྱ་དཀར་རྫོང་གཞལམ་སྒང་གི་རྫོང་འདི་ཚུ་ནང་ལུ་ཏེ་རྫོང་འདི་ཧེ་མ་ལས་བཞེངས་ཏེ་ཡོད་ནི་འདི་གིས་དུས་གསུམ་སངས་རྒྱས་གུ་རུ་རིན་པོ་ཆེ་ཞབས་དྲུང་རིན་པོ་ཆེ་གི་སྐུ་རྟེན་འདི་ཚུ་ཏེ་བསོད་ནམས་ཀྱི་རྟེན་སྐལ་ལུ་སྦེ་གནང་ཡི་ཟེར་ཨིན་མས། དེ་སྒང་དུས་ཚོད་ཨ་ནི་སྒང་ལུ་དོ་རུང་གྲུབ་ཆེན་ངག་དབང་བསམ་གཏན་ཟེར་ཁ་ཙ་ཁ་ཉིནམ་ཡར་འགོ་ལས་ཞུ་ཡི་སྨོ་ལགས། གྲུབ་ཆེན་ངག་དབང་བསམ་གཏན་འདི་ཏེ་ཕར་སྡེ་སྲིད་གཉིས་པ་ཆོས་རྒྱལ་མི་འགྱུར་བརྟན་པ་གི་དྲུང་ཡིག་དེ་ལས་ནང་ན་ལུ་སྲུང་འཁོར་སྦེ་ཡོད་ཟེར་ཁ་ཙ་ཁ་ཉིནམ་ཡར་འགོ་ལས་ཞུ་ཡི་པ་ཏེ་སྨོ་ཤིག་ལགས། ཨ་ནི་འདི་ཏེ་ད་ཀྲོང་གསར་ཐེག་ཆེན་ཆོས་འཁོར་གྱི་བླམ་སྦེ་ཏེ་བསྐོས་ཏེ་སྦེ་གནང་ཡི་ཟེར་མས་ལགས། ཏེ་ཀྲོང་གསར་ལུ་དགོངསམ་མ་ཁྲེལ། ཀློང་རྫོགས་ཐེག་ཆེན་ཆོས་འཁོར་ཟེར་བཀྲ་ཤིས་སྒང་མས་ལགས། ཀློང་རྫོགས་ཐེག་ཆེན་ཆོས་འཁོར་གྱི་བླམ་སྦེ་བསྐོས་གནང་ཡི་ཟེར་མས་ལགས། གྲུབ་ཆེན་ངག་དབང་བསམ་གཏན་འདི། དེ་ལས་དེ་གི་དུས་ཚོད་ནང་ལུ་ཕར་སྤ་རོ་ཧོམ་རེ་ཆོས་རྗེ་དཔལ་བཟང་འདི་སྤུངས་ཐང་ཁ་གི་རྫོང་དཔོན་སྦེ་གསརཔ་སྦེ་བསྐོས་གནང་ཡི་ཟེར་མས་ལགས། ད་གྲུབ་ཆེན་ངག་དབང་བསམ་གཏན་ཟེར་མི་འདི་ཏེ་མཁས་པ་ཅིག་ཨིན་ནི་འདི་གིས་ད་ལྟོ་ཕར་ཏེ་ང་བཅས་ར་བོད་ཁ་ནང་ལུ་ཏེ་ཁོ་གི་གདན་ས་ཡོདཔ་ཏེ་སྨོ་ཤིག། གྲུབ་ཆེན་ངག་དབང་བསམ་གཏན་གྱི་ཨ་ནི་ཨིན་ལགས། ཞོར་ཁར་སྦེ་ཞུ་ཡི་ལགས། ད་གདན་ས་ཕན་ཚུན་གཉིས་ཀྱི་སྒྲུབ་ཆེན་ལུ་ཏེ་ཁོ་ཡི་གི་ཏེ་གསེར་རྔ་ཏེ་གསེར་གྱི་རྔ་དེ་ལས་དངུལ་གྱི་དུང་རྒྱ་གླིང་དེ་ལས་མཆོད་ཆས་འཆམ་ཆས་དེ་ལས་འཆམ་གོ་སྒོམ་ཞྭ་ཆོས་གོས་དེ་ལས་གསེར་སྦྲ་གི་ཕྱག་མཚན་མཆོད་རྫས་རྟེན་ཁེབས་ཀྱི་རིགས་དཀྱིལ་འཁོར་གྱི་ཕྱོགས་བཞི་གི་ཞི་རྒྱས་དབང་དྲག་གི་མཆོད་རྫས་འདི་ཚུ་དེ་ལས་མཆོད་ཆས་ཕྱེ་ཕུར་རྒྱལ་མཚན་ཆུ་ཁེབས་བླ་བྲེ་སྤྱན་གཟིགས་དང་དར་ཆ་གྲྭ་དབུ་གྲྭ་ཆས་གོས་རྒྱན་བ་རྒྱན་གྱི་འཁོར་ལོ་རིན་པོ་ཆེ་གི་རིགས་ཀྱིས་ཏེ་གྲུབ་སྟེ་སྦེ་འབད་ཞིན་ན་མཆོད་རྫས་འདི་ཚུ་ཏེ་ཧེ་མ་མེད་མི་འདི་ཚུ་རྒྱུ་སྤུས་དག་ནོར་བུ་རིན་པོ་ཆེ་གི་རྒྱུ་ལས་གྲུབ་པའི་གི་གསེར་དངུལ་གོས་ཆེན་ཏེ་ཨ་ནི་བཟུམ་ཙང་ཙ་ར་གི་ཏེ་གྱངས་ཁ་གིས་མ་ཆོདཔ་ཅིག་དེ་སྦེ་ཏེ་གྲུབ་སྟེ་སྦེ་གནང་ཡི་ཟེར་མས་ལགས། ཏེ་1689ལུ་ཨིན་མས་ལགས། ད་1690ལུ་གནམ་ལོ་འབད་བ་ཅིན་ལྕགས་རྟ་ལོ་ཡི་གི་མཛད་པ་འདི་འབད་བ་ཅིན་ག་ཅི་མཛད་གནང་ནུག་ཟེར་བ་ཅིན་ཨ་ནི་གི་དུས་ཚོད་འདི་ནང་1690ལུ་ཏེ་རྟ་མགོ་གི་གཙུག་ལག་ཁང་རྟེན་དང་བརྟེན་པར་བཅས་པ་སྦེ་ཏེ་གྲུབ་སྟེ་སྦེ་ཡོད་ནི་འདི་གིས་ཏེ་དེ་གི་རབ་གནས་དགའ་སྟོན་གནམ་ལོ་ལྕགས་རྟ་ས་ཚེས་ཟླཝ་11པའི་གི་ཡར་ཚེས་ལུ་རབ་གནས་མཛད་གནང་ནུག་ཟེར་ཞུ་ནི། དེ་སྒང་ཏེ་བཀྲ་ཤིས་ཀྱི་ལཱ་འབད་མི་བཀྲ་ཤིས་ཀྱི་ལས་བྱེད་ཀྱི་དགའ་སྟོན་ཏེ་ཞབས་བརྟན་འདི་ཚུ་གཙོ་བོ་ཏེ་ཐིམ་ཕུག་རྫོང་དཔོན་བསྟན་འཛིན་ནོར་བུ་གིས་སྦེ་ཏེ་གསེར་ཀྲམ་100དང་དེ་ལས་དངུལ་སྲང་500གིས་གཙོས་པའི་གི་ཏེ་དར་དང་གོས་ཆེན་འདི་ཚུ་ཏེ་ཡུག་སྦེ་ཏེ་ཨ་ནི་སྦེ་ཕུལ་ཡི་ཟེར་མས། ཐང་ནང་སྦེ་ཏེ་དེ་ལས་གསེར་དངུལ་གྱི་ཏེ་མཆོད་ཆས་ཀྱི་དང་ཧོད་ཆ་གི་རིགས་འདི་ཚུ་རྒྱ་བལ་ལྷོ་གསུམ་གྱི་ཏེ་ཟོང་གི་རིགས་འདི་ཚུ་ཆིབས་དང་སྒ་ཏེ་གསེར་གྱི་པ་ཏྲ་དང་བཅས་པའི་ཏེ་ཨ་ནི་འདི་ཚུ་འབུལ་བ་དང་དེ་བཞིན་ཏེ་དེ་བཟུམ་སྦེ་དོ་རུང་སྤུངས་ཐང་ཁ་གི་རྫོང་དཔོན་བླ་མ་འབྲུག་དཔལ་བཟང་ཟེར་མི་འདི་གིས་ཏེ་ད་ཅི་ཡར་ལས་འདི་ཐིམ་ཕུག་གི་རྫོང་དཔོན་བསྟན་འཛིན་ནོར་བུ་གིས་ཕུལ་ཕུལཝ་མས་ལགས། ད་དེ་བཟུམ་སྦེ་སྤུངས་ཐང་ཁ་གི་རྫོང་དཔོན་བླ་མ་འབྲུག་དཔལ་བཟང་ཟེར་མི་འདི་མས་ལགས། དེ་གི་དུས་ཚོད་ནང་ལུ་ད་ནཱ་ཁོ་དང་དོ་རུང་དབང་འདུས་ཀྱི་རྫོང་དཔོན་བསྟན་འཛིན་དེ་ལས་སྤ་རོ་གི་སྤྱི་བླ་དགེ་སློང་བསམ་གཏན་པད་དཀར་ཀྲོང་གསར་གྱི་སྤྱི་བླ་ལུང་པ་ཤེས་རབ་ལྷུན་གྲུབ་དེ་ལས་དར་དཀར་བཀྲ་ཤིས་གཡང་རྩེ་གི་སྤྱི་བླ་རབ་བརྟན་སྒང་སྟེང་སྤྲུལ་སྐུ་སྟག་ཚང་བླ་མ་པད་དཀར་ལྷུན་གྲུབ་དེ་འདི་ཚུ་གིས་ད་དེ་ལས་ཕྱོགས་སོ་སོ་གི་འབངས་འཁོར་སྤྱི་བླ་དང་དེ་ལས་མི་སེར་དད་པ་ཅན་འདི་ཚུ་གིས་ཏེ་རྟ་མགོ་གི་གཙུག་ལག་ཁང་གྲུབ་པའི་གི་བཀྲ་ཤིས་རབ་གནས་ཀྱི་དགའ་སྟོན་འདི་ནང་ལུ་རྒྱལ་སྲས་རིན་པོ་ཆེ་ལུ་ལེགས་སོ་གི་བཀྲ་ཤིས་ གི་ཞལ་དཀར་འབུལ་བ་འདི་ཚུ་ཏེ་ཨ་ནི་ཚུན་ཚོད་མ་བཏུབ་བཏུབ་སྦེ་སྤྱི་བླ་ཁག་སོ་སོ་འདི་ཚུ་ལས་ཨ་ནི་སྦེ་ཏེ་ཕུལ་ནུག་ཟེར་ཞུ་ནི་ལགས། དེ་སྒང་གོང་ས་རིན་པོ་ཆེ་གི་ཞབས་ལས་ཡང་དགེ་འདུན་གསུང་ཆོག་འབད་ཐོག་གནང་མི་འདི་ཚུ་ལུ་ཆོས་ཀྱི་བླ་སློབ་དེ་ལས་བཟོ་རིག་གི་ལཱ་འབད་མི་འདི་ཚུ་གིས་གཙོས་པའི་གི་ཏེ་དེ་ནང་སྦྱིན་བདག་གཙོ་བོ་འདི་ཐིམ་ཕུག་ཝང་ཚོ་ཆེན་བརྒྱད་དང་དེ་ལས་དཔལ་ལྡན་འབྲུག་པའི་གི་ཆབ་འབངས་ལུ་གཏོགས་མི་གི་ཡོད་ཚད་ཅིག་ཡོངས་ལུ་སྦེ་འབད་ཞིན་ན་རྟ་དང་ནོར་གསེར་དངུལ་གྱིས་གཙོས་པའི་གི་ཏེ་ཁྲོ་ཟངས་ལྕགས་ཀྱི་རིགས་ཏེ་ཟོང་གི་རིགས་འདི་ཚུ་གི་ཏེ་གནང་སྦྱིན་གསོལ་རས་འདི་ཚུ་མ་བཏུབ་བཏུབ་སྦེ་ཏེ་ག་དེ་རྒྱས་རྒྱས་སྦེ་གསོལ་རས་རྒྱ་ཆེ་ཏོག་ཏོ་སྦེ་དེ་སྦེ་གནང་ཡི་ཟེར་ཨིན་མས་ལགས། རྒྱལ་སྲས་རིན་པོ་ཆེ་གི་ཞབས་ལས་ལགས། དུས་ཚོད་ཨ་ནི་སྒང་ལུ་རྟ་མགོ་གཙུག་ལག་ཁང་གི་རབ་གནས་དགའ་སྟོན་དང་དུས་ཏེ་གཅིག་ཁར་སྦེ་འབད་ཞིན་ན་ཧེ་མ་ལས་ར་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་གྱིས་ཐུགས་བཞེད་གནང་སྟེ་སྦེ་ཡོདཔ་མས་ལགས། ཁོ་དགོངསམ་མ་རྫོགསཔ་ལས་ཨ་ནི་ཐུགས་བཞེད་གནང་དོན་བཟུམ་སྦེ་ར་དཔལ་ལྡན་འབྲུག་པའི་གི་བླ་ཆེན་ཆ་ཁྱབ་ཀྱིས་གསོལཝ་བཏབ་སྟེ་སྦེ་འབད་ཞིན་ན་དཔལ་ལྡན་འབྲུག་པའི་གི་གདུང་བརྒྱུད་ཅིག་ཏེ་སྤེལ་ནི་གི་དོན་ལུ་དཔལ་ལྡན་འབྲུག་པའི་གི་གདུང་བརྒྱུད་ཀྱི་ཏེ་ཆེད་དུ་ལུ་སྦེ་འབད་ཞིན་ན་ཏེ་ཁོ་ལུ་གསང་ཡུམ་ཅིག་བཞེས་དགོ་པས། ཡུམ་བདག་ལེགས་མ་ཟེར་མི་འདི་གོང་ས་རིན་པོ་ཆེ་གི་ཁབ་ཏུ་ལུ་ཕུལ་ཡི་ཟེར་མས་ལགས། ཡུམ་བདག་ལེགས་མ་ཟེར་མི་འདི་གོང་ས་རིན་པོ་ཆེ་གི་ཁབ་ཏུ་ལུ་ཕུལ། ཏེ་ཕུལ་དགོ་མི་འདི་དཔལ་ལྡན་འབྲུག་པའི་གི་གདུང་བརྒྱུད་ཀྱི་ཆེད་དུ་ལུ་སྦེ་ཕུལ་ཕུལཝ་ཨིན་ཟེར་མས། དེ་གི་ཐུགས་བཞེད་འདི་ཧེ་མ་ལས་ར་རྗེ་མཁན་ཁྲི་རབས་གཉིས་པ་བསོད་ནམས་འོད་ཟེར་དགོངས་པ་མ་རྫོགསཔ་ལས་ཐུགས་བཞེད་གནང་སྟེ་ཡོད་ནི་འདི་གིས་ལོག་ཤུལ་ལས་དཔལ་ལྡན་འབྲུག་པའི་གི་བླ་ཆེན་ག་ར་གིས་གསོལཝ་བཏབ་སྟེ་སྦེ་དེ་སྦེ་ཕུལ་ཕུལཝ་ཨིན་ཟེར་མས་ལགས། ད་དུས་ཚོད་ཨ་ནི་སྐབས་དེ་ལུ་སྤ་རོ་སྤྱི་བླ་དགེ་སློང་བསམ་གཏན་པད་དཀར་འདི་ཏེ་དགོངསམ་ཞུ་ཡི་གི་ཚབ་ལུ་སྦེ་འབད་ཞིན་ན་ཏེ་སྤ་རོ་སྤྱི་བླ་གསརཔ་འདི་ཏེ་དཀརཔོ་གི་བྱག་གོང་མོ་ཟེར་ད་ལྟོ་བདུད་ཆོས་གླིང་དང་འབྱུང་བཞི་ནགས་ཀྱི་བར་ན་ཅིག་ཨིན་ལགས། ཨ་ནི་ཁ་ལས་ཏེ་དེ་སྒང་ཕུན་ཚོགས་ཟེར་མི་འདི་ཏེ་སྤ་རོ་གི་སྤྱི་བླ་སྦེ་གསརཔ་སྦེ་བསྐོས་གནང་ཡི་ཟེར་མས། དེ་ལས་གོང་ས་མཆོག་འདི་ཏེ་དཀརཔོ་གི་མཆོད་རྟེན་སྒང་ལུ་ཕེབས་ཏེ་སྦེ་དེ་སྒང་མཆོད་རྟེན་སྙིང་པོ་གི་གདན་ས་གཙུག་ལག་ཁང་འདི་ཏེ་གསར་བཞེངས་འདི་ཨ་ནི་ཁ་ལུ་ཞལ་བཀོད་གནང་ཡི་ཟེར་མས་ལགས། དཀརཔོ་གི་མཆོད་རྟེན་སྙིང་པོ་གི་གདན་ས་འདི་གི་གསར་བཞེངས་བཞེངས་ནི་གི་ཞལ་བཀོད་འདི་ཨ་ནཱ་གནང་ཡི་ཟེར། དུས་ཚོད་ཨ་ནི་ཁ་ལུ་ཧེ་མ་གནམ་ལོ་ས་སྦྲུལ་ཟླཝ་དང་པའི་ནང་ལས་ར་རྗེ་མཁན་ཁྲི་རབས་གཉིས་པ་བསོད་ནམས་འོད་ཟེར་ཞིང་ལུ་ཕེབས་པའི་གི་སྐུ་ཚབ་ལུ་སྦེ་ཏེ་ད་འབྲུག་གི་མཁན་ཆེན་གསུམ་པ་འདི་སྟག་ཚང་བླ་མ་པད་དཀར་ལྷུན་གྲུབ་རྗེ་མཁན་ཁྲི་རབས་གསུམ་པའི་གི་རྡོ་རྗེ་འཆང་གི་ཁྲི་ལུ་མངའ་གསོལ་གནང་། ཏེ་ཨ་ནི་གི་དུས་ཚོད་འདི་ནང་གྲྭ་ཚང་དབུ་མཛད་འདི་བསམ་གཏན་བསྟན་འཛིན་དགོངསམ་ཞུ་ཡི་གི་ཚབ་ལུ་སློབ་དཔོན་མི་ཕམ་རབ་རྒྱས་ཟེར་མི་འདི་བསྐོ་བཞག་གནང་སྦེ་འབད་ཞིན་ན་ཏེ་ཨ་ནི་གི་དུས་ཚོད་འདི་ནང་གོང་ས་རྗེ་རིན་པོ་ཆེ་གི་ཞབས་ལས་གྲྭ་ཚང་གི་སྡེ་འདི་ནང་ལུ་སྒྲིག་ལམ་འདི་ཚུ་གོང་ལས་གོང་འཕེལ་སྦེ་དགོ་པའི་གི་བཀའ་རྒྱ་འདི་ཚུ་མ་བཏུབ་བཏུབ་སྦེ་གྲྭ་ཚང་གི་རྗེ་མཁན་གསརཔ་མཛད་མི་དང་དབུ་མཛད་གསརཔ་མཛད་མི་འདི་ཚུ་ལུ་བཀའ་རྒྱ་ཨ་ནི་སྦེ་གནང་ཡི་ཟེར་མས། དེ་ལས་དུས་ཚོད་ཨ་ནི་ཁ་ལུ་ནམ་དུས་ཏེ་སོ་ཁ་གི་དུས་དང་བསྟུན་ཏེ་སྦེ་མས་ལགས། གནམ་སོ་ཁ་ཏེ་ཟླཝ་གཉིས་གསུམ་ནང་ལས་ཕར་ཨིན་དོ་མས་ལགས། ཏེ་བེ་ཧར་གྱི་རྒྱལ་པོ་ཀྲ་མ་ན་ར་ཡན་ཟེར་མི་འདི་གི་ཏེ་ཚའོ་ར་ཛ་ནུབ་ན་ར་ཡན་ཟེར་མི་འདི་གིས་ཏེ་གསེར་དང་དངུལ་འདི་ཚུ་གིས་གཙོས་པའི་གི་འབུལ་བ་གནམ་མེད་ས་མེད་ཏེ་ཕུལ་བར་བཅར་ཡི་ཟེར་མས། སྤུ་ན་ཁ་གི་རྫོང་ནང་ལུ་གོང་ས་རིན་པོ་ཆེ་གི་ཏེ་ཕྱག་དབང་ལུ་བཅར་ཏེ་སྦེ་བཅར་ཏེ་ལྷོདཔ་ལས་བརྟེན་ཏེ་སྦེ་ཏེ་ཁོ་ལུ་བསུ་བ་དང་དགའ་སྟོན་འདི་ཚུ་མ་བཏུབ་བཏུབ་སྦེ་འབད་ཡི་ཟེར། དེ་སྒང་ཏེ་ཁོ་ལུ་ཏེ་གོང་ས་རིན་པོ་ཆེ་གི་ཁ་ཐུག་ལས་གསོལ་རས་ཆིབས་རྟ་ཏེ་གསེར་གྱི་སྒ་ཆས་དང་བཅས་པ་ཏེ་དེ་སྦེ་གནང་སྦྱིན་འདི་ཚུ་གནང་ཡི་ཟེར་མས། ཨ་ནི་གི་སྐབས་དེ་ནང་ར་ཏེ་དོ་རུང་དར་དཀར་སྤྱི་བླ་རབ་བརྟན་ཟེར་མི་འདི་དགོངས་ཞུ་ཡི་གི་ཚབ་ལུ་ཏེ་དར་དཀར་ནང་གི་སྤྱི་བླ་འདི་ཏེ་ཆོས་རྗེ་ཚུལ་ཁྲིམས་འབྱུང་གནས་ཏེ་བསྐོས་ཏེ་སྦེ་གནང་ཡི་ཟེར་མས་ལགས། དེ་ལས་ཏེ་དུས་ཚོད་ཨ་ནི་ཁ་ལུ་ཨིན་མས་ལགས། ད་ཏེ་དུས་ཨ་ནི་ཁ་ར་ཏེ་ནུབ་བརྡ་གླིང་གི་ཁ་ཐུག་ལུ་ཏེ་འདམ་སང་རྫོང་ཟེར་མི་འདི་གསར་བཞེངས་གནང་ནི་སྦེ། འདམ་སང་རྫོང་འདི་ག་ཏེ་སྨོ། ཏེ་ནུབ་བརྡ་གླིང་རྫོང་ཟེར་ཏེ་ང་བཅས་ར་སླབ་ཡོད་པ་ཏེ་སྨོ། ནུབ་བརྡ་གླིང་ཁ་ཟེར། ཨ་ནི་མས་ལགས། ནུབ་བརྡ་གླིང་ཁ་གི་ཏེ་ས་གོ་འདི་ནང་ལུ་ཏེ་མིང་འདམ་སང་ཟེར་མས། འདམ་སང་རྫོང་ཟེར་མས། ཨ་ནི་གསར་བཞེངས་གནང་ནི་གི་དོན་ལུ་བརྡ་གླིང་རྫོང་འོག་གི་ཏེ་དེ་སྒང་འབད་བ་ཅིན་ད་ལྟོ་ཀ་ལིམ་པོང་ཟེར་མི་འདི་མས། ཨ་ནི་ཚུ་ང་བཅས་འོག་ལུ་ཨིན་མས་པ་ལགས། ཏེ་བརྡ་གླིང་རྫོང་འོག་ལུ་ཀ་ལིམ་པོང་ལུ་ཏེ་བྱང་ས་ར་ཕར་ཀ་ལིམ་པོང་ད་ལྟོ་བྱང་ས་བདེ་ཆེན་ཆོས་གླིང་ལྷ་ཁང་ཟེར་མི་འདི་ད་ལྟོ་ཡོད་པ་ཏེ་ལགས། ད་ཨ་ནི་འདི་ཏེ་དུས་ཚོད་ཨ་ནི་ཁ་ལུ་ཏེ་ད་ལྟོ་གི་འདི་ཧེ་མའི་འདི་ཨིན་ན་མེན་ན་ང་ཞུ་ནི་མེད། ཏེ་ཧེ་མ་འགོ་དང་པ་འདི་བྱང་ས་བདེ་ཆེན་ཆོས་གླིང་ལྷ་ཁང་འདི་ཨ་ནི་ཁ་ལུ་གསར་བཞེངས་གནང་ནུག་ལགས། དེ་ལས་དཔལ་ལྡན་འབྲུག་པ་རིན་པོ་ཆེ་གི་སྐུ་འབག་ཆེན་པོ་གསེར་ཟངས་ལས་གྲུབ་པའི་གི་ཕྱག་ལཱ་འདི་ཚུ་སྐུ་ཏེ་དུས་ཚོད་ཨ་ནི་ཁ་ལུ་འགོ་བཙུགས་གནང་ཡི་ཟེར་མས་ལགས། ད་ཨ་ནི་འདི་ནུབ་བརྡ་གླིང་གི་རྫོང་བཞེངས་ནི་འདི་དང་ ཏེ་ཀ་ལི་ཕུག་ལུ་བྱང་ས་བདེ་ཆེན་ཆོས་གླིང་གི་ཏེ་ལྷ་ཁང་འདི་དཔལ་ལྡན་འབྲུག་པ་རིན་པོ་ཆེ་གི་སྐུ་པར་ཆེན་པོ་གསེར་ཟངས་ལས་གྲུབ་པའི་གི་ཕྱག་ལཱ་འདི་ཏེ་ལོ་གཅིག་ནང་ལུ་དུས་གཅིག་ཁར་ལུ་ཏེ་ཨ་ནི་ཕྱག་ལཱ་གལ་ཆེན་གསུམ་འདི་གཅིག་ཁར་སྦེ་འགོ་བཙུགས་གནང་གནངམ་ཅིག་ཨིན་མས་ལགས། ཏེ་དོ་རུང་ལོ་ཨ་ནི་འདི་ནང་ར་ཏེ་དེ་སྒང་དགེ་སློང་ཨོ་རྒྱན་ཚེ་རིང་ཟེར་མི་འདི་ཧེ་མ་ཅིག་ཁ་ལས་ཡར་ཏེ་འཆམ་ལྷབ་པར་བཏང་སྟེ་ཡོད་དོ་མས་ལགས་བོད་ལུ། ཏེ་ཨ་ནི་འཆམ་ལྷབ་པར་བཏང་སྟེ་ཡོད་མི་འདི་གིས་དོ་རུང་ཁོ་གིས་ཟླཝ་བརྒྱད་ཀྱི་རིང་ལུ་ཏེ་ཡར་བོད་ལུ་དུས་ཚོད་ཟླཝ་བརྒྱད་ཀྱི་རིང་ལུ་འཆམ་གྱི་རིགས་མ་འདྲཝ་མ་འདྲཝ་སྦེ་ཏེ་ལེ་ཤ་ཅིག་ལྷབ་ནུག་ལགས། དུས་ཚོད་ཏེ་ག་ཏེ་ལྷབ་ནུག་ཟེར་བ་ཅིན་ཏེ་ཡར་འཆམ་ལྷབ་ས་གི་མི་ངོམ་འདི་ཚུ་གོང་དཀར་ཆོས་སྡེ་དེ་ལས་སྣེ་གདོང་རྩེ་ཡི་གི་ཆོས་སྡེ་ལྷ་ལུང་ཆོས་སྡེ་ཨ་ནི་ས་གོ་གསུམ་ནང་ལས་གུ་རུ་མཚན་བརྒྱད་ཀྱི་འཆམ་དེ་ལས་མཚམས་གཅོད་གཏུམ་རྔམ་རྒྱན་དྲུག་མཁའ་འགྲོ་སྡེ་ལྔ་དེ་ལས་དཔའ་མོ་གི་རྔ་འཆམ་ཏེ་དུར་བདག་གི་འཆམ་གིང་འཆམ་འདི་ཚུ་ལྷབ་སྟེ་སྦེ་ཏེ་ཟླཝ་བརྒྱད་ཀྱི་ནང་ན་ལུ་ལོག་ང་བཅས་རའི་ནཱ་འབྲུག་ལུ་ལྷོད་དེ་སྦེ་གོང་ས་རིན་པོ་ཆེ་ལུ་གཟིགས་འབུལ་ཕུལ་ཏེ་སྦེ་འབདཝ་ད་གོང་ས་རིན་པོ་ཆེ་ཐུགས་མཉེས་ཏེ་སྦེ་རང་ལུགས་ཀྱི་གར་འཆམ་དང་བསྟུན་པའི་གི་ཏེ་ལས་སྤྱོད་འདི་ཚུ་དོ་རུང་ཏེ་དུམ་གྲ་དུམ་གྲ་དམ་ཆོས་འདི་ཚུ་ཁོ་ར་གིས་མཛད་དེ་སྦེ་འབད་ཞིན་ན་དེ་གི་འཆམ་གོ་འདི་ཚུ་འཆམ་ཆས་འདི་ཚུ་མ་བཏུབ་བཏུབ་སྦེ་སྒྲུབ་སྟེ་སྦེ་ཏེ་དེ་སྒང་སྐུ་དྲུང་ཚེ་དབང་རྡོ་རྗེ་ཟེར་མི་འདི་གིས་གཙོས་པའི་གི་ཏེ་ཁོང་དགེ་སློང་དག་པ་ཅིག་ལུ་ཏེ་སྟོན་ནི་འགོ་བཙུགས་ཅི་ཟེར་མས། དེ་སྒང་དགེ་སློང་གཞོནམ་འདི་ཚུ་ལུ་ཏེ་ལྷབ་བཅུག་ཅི་ཟེར། ད་ཨ་ནི་འབད་ནི་འདི་གིས་དེ་ལས་ཟླཝ་བརྒྱད་པའི་གི་ཐིམ་ཕུག་ཚེས་10་དང་འཁྲིལ་ཏེ་སྦེ་ཚེས་10་གི་སྐབས་འདི་ལུ་དགོངས་འདུས་ཚེས་10་གནངམ་ད་ལུ་ཏེ་སྤྱན་འདྲེན་ཉི་མ་ལྷོ་ནུབ་ཀྱི་གསོལ་འདེབས་དེ་ལས་དབུ་རྩེ་གི་ཐོག་ཁ་ལས་ཚུར་གུ་རུ་རིན་པོ་ཆེ་དུས་ཚོད་ཨ་ནི་ཁར་ལུ་ཏེ་སྐུ་དངོས་བྱོན་དོ་བཟུམ་མའི་གི་བསུ་བ་སེར་སྦྲེང་འདི་ཚུ་ཞུ་བའི་གི་སྐབས་འདི་ལུ་རྡོ་གཅལ་ནང་ལུ་ཏེ་གར་འཆམ་གྱི་ལྟདམོ་འདི་ཚུ་གནང་སྟེ་སྦེ་འབད་བའི་དུས་ཚོད་འདི་ནང་ལུ་ཉིནམ་དང་པ་ལུ་ས་འདུལ་འཆམ་དང་རིག་མ་16། ཉིནམ་གཉིས་པ་ལུ་མཚམས་གཅོད་དང་གཏུམ་རྔམ་དེ་ལས་དུར་བདག་གི་འཆམ། ཉིནམ་གསུམ་པ་ལུ་གུ་རུ་མཚན་བརྒྱད་ཏེ་དཔའ་མོ་གི་རྔ་འཆམ་ཏེ་མཁའ་འགྲོ་སྡེ་ལྔ་གི་མཆོད་དབྱངས་དང་གཞན་ཡང་ཏེ་སྐད་འཕྲིན་ཕོ་མོ་གི་ཏེ་གླུ་གཞས་དགའ་སྟོན་དང་གཅིག་ཁར་སྦེ་འབད་ཞིན་ན་གོང་ས་རིན་པོ་ཆེ་མཆོག་གིས་ཏེ་གུ་རུ་གི་ཆས་ལུ་ཏེ་དུས་ཚོད་ཨ་ནི་ཁར་ལུ་ཏེ་གུ་རུའི་ཆས་ལུ་སྦེ་བཞུགས་ཏེ་ཁོ་ར་གུ་རུ་གི་བཀའ་དབང་དང་ཏེ་ཚོགས་ཀྱི་བྱིན་རླབས་འདི་ཚུ་ཏེ་དེ་ནང་ལུ་ལྟདམོ་ལྟ་བར་འོང་མི་མི་མ་ཤེས་འོང་མི་འདི་ཚུ་ག་ར་ལུ་ཏེ་དེ་སྦེ་གུ་རུ་རིན་པོ་ཆེ་གི་བཀའ་དབང་དང་ཚོགས་ཀྱི་བྱིན་རླབས་འདི་ཚུ་དེ་ནང་ལུ་འཛོམས་མི་འདི་ཚུ་ལུ་གནང་ནུག་ཟེར་ཨིན་མས་ལགས། དེ་གི་སྐབས་དེ་ལུ་ཏེ་དུས་གཞན་དང་མ་འདྲ་གི་ཏེ་དུས་ཚོད་ཅིག་ཨིན་ནི་འདི་གིས་རྟགས་དང་མཚན་མ་འདི་ཚུ་ནམ་མཁའ་ལུ་འཇའ་ཚོན་གྱི་གུར་སྤུབ་ནི་ས་ཁ་ལུ་མེ་ཏོག་གི་ཆརཔ་འབབ་ནི་རྟགས་བཟང་པོ་འདི་ཚུ་མ་འདྲཝ་ཨ་ནི་སྦེ་ཡ་མཚན་ཆེ་ཏོག་ཏོ་སྦེ་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་འདི་1690གི་ལོ་གི་ལོ་རྒྱུས་ཨིན་ཏོག་ཏོ་ཟེར་ཞུ་མི་འདི། དེ་ཡང་1691གི་ཏེ་མཛད་པ་འདི་འབད་བ་ཅིན་ཏེ་དུས་ཚོད་ཨ་ནི་ཁར་ལུ་1691ལུ་དེ་སྒང་སྤུངས་ཐང་ཁ་ལུ་དཔལ་ལྡན་ལྷ་མོ་དུད་སོལ་མ་གི་རྟེན་འཛུགས་ཏེ་བཙུགས་ནི་དང་གཅིག་ཁར་སྦེ་འབད་ཞིན་ན་ལྷ་དགོན་སྡེ་དགེ་སོ་སོ་གི་རྟེན་འཛུགས་ཀྱི་འཆམ་ཆས་འདི་ཚུ་ག་ར་གསེར་དངུལ་རིན་པོ་ཆེ་གི་རྒྱུ་ལས་གྲུབ་སྟེ་སྦེ་ཏེ་གནང་ཡི་ཟེར་མས་ལགས། ཕུལ་ཏེ་སྦེ་དེ་སྦེ་གནང་ཡི་ཟེར། དེ་སྒང་དགེ་འདུན་གྱི་སྡེ་ནང་ལུ་ཏེ་ཡི་གུ་འགྱུར་ཡིག་ཏེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ངོ་རྟགས་ཡི་གུ་འགྱུར་ཡིག་འདི་ཨིན་མས་སྨོ། ག་ར་གིས་མཁྱེན་མས་ལགས། ཨ་ནི་ཡི་གུ་འགྱུར་ཡིག་འདི་ཏེ་ལྷབ་བཅུག་ཞིན་ན་སྦེ་དྲག་ཤོས་ག་ཐོན་ག་འགྲན་བསྡུར་འབད་བཅུགཔ་ད་ལུ་དེ་སྒང་ཡི་གུ་འགྱུར་ཡིག་འདི་དྲག་ཤོས་འདི་ར་ཨང་དང་པ་འདི་ཏེ་ལོག་ཤུལ་ལས་རྗེ་མཁན་ཁྲི་རབས་དྲུག་པ་སྦེ་བྱོན་མི་ངག་དབང་ལྷུན་གྲུབ་འདི་ཐོན་ཡི་ཟེར་མས། དེ་འབད་ནི་འདི་གིས་གོང་ས་རིན་པོ་ཆེ་གི་ཞབས་ལས་ཏེ་ངག་དབང་ལྷུན་གྲུབ་འདི་གོང་ས་གི་ཕྱག་ཡིག་འབྲི་དགོ་པའི་གི་རིགས་འདི་ཚུ་དྲུང་ཡིག་གི་ལཱ་འགན་འདི་ཚུ་ཁོ་ལུ་གནང་བཅུག་སྟེ་སྦེ་ཏེ་འདི་ཚུ་ག་ར་ཁོ་གིས་འབྲི་དགོཔ་ཕྱག་ཡིག་འབྲི་དགོཔ་འདི་ཚུ་གི་ལཱ་འགན་འདི་ཚུ་ཁོ་ལུ་བཀའ་གནང་སྟེ་སྦེ་དེ་སྦེ་ཁོ་ལུ་འབྲི་བཅུག་ཅི་ཟེར་མས་ལགས། ཏེ་ག་ཨིན་སྨོ་ལོག་ཤུལ་ལས་རྗེ་མཁན་ཁྲི་རབས་དྲུག་པ་སྦེ་བྱོན་མི་ངག་དབང་ལྷུན་གྲུབ་འདི་ཨིན་པས་ལགས། ཏེ་ཁོ་ང་བཅས་འབྲུག་པའི་གི་ཡི་གུ་འགྱུར་ཡིག་གི་ཡིག་བཟོ་འདི་ཁོ་གི་ལྟག་ལས་དེ་སྒང་ག་ཡང་མེད་པའི་ལོ་རྒྱུས་སྦེ་ཨིན་པས་ལགས། དེ་ལས་ཏེ་ཟླཝ་གསུམ་པའི་གི་ཚེས་10ཐམ་ལུ་མས་ལགས། ཞབས་དྲུང་སྐུ་མཆེད་དང་བསྟུན་ཏེ་སྦེ་དཔལ་ལྡན་འབྲུག་པ་རིན་པོ་ཆེ་གི་སྐུ་པར་ཆེན་པོ་བཞེངས་གྲུབ་སྟེ་སྦེ་དེ་གི་གཟུངས་གཞུག་དཔལ་ལྡན་འབྲུག་པ་རིན་པོ་ཆེ་ཁོ་རའི་གི་སྐུ་འདྲ་ཕྱག་བཟོ་མ་ཅིག་གི་དེ་གིས་གཙོས་པའི་གི་རིང་བསྲེལ་རྣམ་བཞི་དང་དཔལ་ལྡན་འབྲུག་པ་རིན་པོ་ཆེ་ཁོ་རའི་གི་སྐུ་ཆས་དེ་ཚུ་བཞུགས་སུ་གསོལ་ཏེ་སྦེ་རབ་གནས་རྒྱལ་སྲས་རིན་པོ་ཆེ་ཁོ་ར་གི་བཀའ་བརྒྱད་གཟིམ་ཁང་གི་ཏེ་རྟེན་གཙོ་བོ་དེ་ཚུ་ལུ་བཞུགས་སུ་གསོལ་ཏེ་སྦེ་དེ་སྦེ་གནང་ཡི་ཟེར་མས་ལགས། རབ་གནས་དེ་ཚུ་གནང་ཞིནམ་ལས་སྦེ་འབད་ཞིན་ན་བཀའ་བརྒྱད་གཟིམ་ཁང་གི་རྟེན་གཙོ་བོ་སྦེ་ད་བཀའ་བརྒྱད་ལྷ་ཁང་གི་རྟེན་སྦེ་གནང་ནུག་ཨིན་མས་ལགས། སྤུ་ན་ཁ་ལུ། དེ་སྒང་གོང་ས་མཆོག་རྟེན་ གདན་ས་ལྕགས་རི་ལུ་ཏེ་གནམ་བྱཱར་གྱི་ཏེ་ཉིམ་ལོག་པའི་གི་ཉིན་ལྡོག་གི་གསུང་ཆོག་གི་ཏེ་ཚོགས་འགོ་ཕེབས་ཏེ་སྦེ་གསུང་ཆོག་གནངམ་དང་གཅིག་ཁར་ལུ་ཏེ་ཨ་ནི་ཁར་ལུ་ཏེ་སྤྱན་མགོན་ཁང་སྒོ་ཁར་ལུ་གཟིགས་ཏེ་སྦེ་བཞུགསཔ་དང་གཅིག་ཁར་ལུ་དེ་སྒང་ཨ་ནི་ཁར་ལུ་ཟམ་གསར་སྲས་མོ་ཟེར་མི་འདི་ཅོག་འཐདཔ་ཅིག་མགོན་ཁང་ནང་ལུ་འཛུལ་ས་འཛུལ་འགྱོ་ས་ལུ་གཟིགས་ཅི་ཟེར་མས། ཟམ་གསར་སྲས་མོ་ཟེར་མི་འདི་ཡར་བོད་ཀྱི་ཏེ་ང་བཅས་ར་ལུ་དཔལ་ལྡན་འབྲུག་པ་ལུ་ངོ་ལོག་མི་གི་ཏེ་མི་རིགས་ཅིག་ཨིན་པས་ལགས། ཨ་ནི་ཚུ་ཏེ་ཨ་ནི་གཟིགས་བཞུགས་ཅི་ཟེར། དེ་འབད་ནི་འདི་གིས་སྤུངས་ཐང་ཁ་ལུ་ཟླཝ་དང་པའི་གི་29ལུ་ཟླཝ་དང་པའི་29ལུ་གཏོར་རྒྱབ་གནངམ་ད་ལུ་ཏེ་དེ་སྒང་ཏེ་ཨ་ནི་གཏོར་བཟློག་གི་དམིགས་རྟེན་འདི་ཟམ་གསར་སྲས་མོ་ཏེ་དབང་རྒྱལ་གྲགས་སྐྱེས་པ་ཟེར་མི་འདི་ཏེ་ལུ་ད་ཨ་ནི་སྦེ་གནང་ཡི་ཟེར་མས། དེ་སྦེ་གནང་ནི་འདི་གིས་སྲས་མོ་གི་སྲོག་རྩ་འདི་ཚུ་བཅད་དེ་ཡོདཔ་ལས་བརྟེན་ཏེ་དེ་ལས་ཡུན་མ་རིངམ་ར་འབྲུག་ལུ་ཏེ་མ་དགའ་མི་གི་ཟམ་གསར་གྱི་སྲས་མོ་དང་ཏེ་དབང་རྒྱལ་གྲགས་སྐྱེས་ཟེར་མི་འདི་ཚུ་གི་སྤུན་ཆ་འདི་ཚུ་ཏེ་ཕྱོགས་གཏོགས་འདི་ཚུ་ལེ་ཤ་ཅིག་ཡོད་མི་འདི་ཚུ་ག་ར་མིང་མེདཔ་སྦེ་ཏེ་དེ་སྦེ་བཟོ་ད་ཡི་ཟེར་ཨིན་མས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་བྱང་ཤར་ཨིན་མས་ལགས། ཡར་བོད་ཟམ་གསར་སྲས་མོ་ཟེར་མི་འདི་ཚུ་གི་མི་རིགས་འདི་ཚུ་དང་མོ་ར་ཨིན་མས་ལགས། ད་ཨ་ནི་གི་སྐབས་ཀྱི་ཏེ་ད་ང་བཅས་ར་ནཱ་ལྷོ་མོན་དང་གྲོ་མོ་གི་བར་གྱི་འབྲེལ་བ་གི་སྐོར་ལས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་རྣམ་ཐར་ནང་ལུ་མ་བཏུབ་བཏུབ་སྦེ་བཀོད་དེ་འདུག། ཏེ་དེ་གིས་མ་དོ་བར་དེ་ལས་དེ་ནང་ལུ་ཏེ་དེ་དང་འབྲེལ་བའི་གི་དེ་གི་སྐབས་བར་ན་ལུ་ཆིངས་ཡིག་བཟོ་མི་གཙོ་བོ་ས་སྐྱ་ཏེ་ཁྲི་ཆེན་ངག་དབང་ཀུན་དགའ་བཀྲ་ཤིས་གྲགས་པ་རྒྱལ་མཚན་དཔལ་བཟང་ཟེར་ཁ་ཙ་ཁ་ཉིནམ་ཡར་འགོ་ལས་ཐོན་ཡི་སྨོ་ལགས། ང་བཅས་དང་བོད་ཀྱི་བར་ན་ལུ་ཏེ་ཆིངས་ཡིག་བཟོ་མི་ས་སྐྱ་ཁྲི་ཆེན་ཨིན་ཟེར་ཅིག་ཨ་ནི་གི་རྣམ་ཐར་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་གིས་མ་དོ་བར་ཏེ་ད་ག་ཅི་ལོ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་གི་ཞབས་དྲུང་རྣམ་ཐར་ནང་ཡང་འདུག་ཟེར། ཨ་ནི་ཚུ་ག་ར་ཏེ་ང་བཅས་ར་འབྲུག་གི་རྒྱལ་རབས་ཧེ་མ་གི་རྒྱལ་རབས་ནང་འབད་བ་ཅིན་དེ་ཚུ་ཚུད་ཚུདཔ་སྦེ་མིན་འདུག། ཏེ་ད་རེས་ཏེ་ང་བཅས་ར་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་དཔྱོད་ལྡན་དགྱེས་པའི་གི་ཏེ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ནང་ལུ་ཏེ་ཨ་ནི་ཚུ་ག་ར་ཧེ་མ་རྣམ་ཐར་ག་ཅི་ནང་ཡོད་ག་དེ་ཚུ་དུམ་གྲ་རེ་བཀོད་དེ་སྦེ་གནང་བཞག་ནུག་ཟེར་ཞུ་ནི། ཏེ་དེ་ཚུ་ང་བཅས་ར་ག་ར་གིས་མཁྱེན་དགོ་པའི་ཁག་ཆེ་དྲགས་འདུག་ཟེར་ཞུ་ནི། དེ་གི་བཅུད་དོན་དེ་ཚུ་ཨ་ནི་སྦེ་བཀོད་དེ་ཡོད་ཟེར་ཞུ་ནི། ད་ལྷོ་དང་བོད་མཚམས་ཀྱི་མི་མ་རུངས་པ་དེ་ཚུ་གིས་བར་ན་ཏེ་དཀྲུག་ཤིང་བཟོ་མི་དེ་ཚུ་གིས་བར་ན་ཏེ་དཀྲུག་ཤིང་བཟོ་ཨ་ནི་སྦེ་བཟོ་མི་དེ་ཚུ་གིས་ཏེ་ལྷ་ས་གི་བློན་ཆེན་པདྨ་རྒྱལ་པོ་ཆ་ཁྱབ་ཏེ་དེ་སྒང་འབྲུག་ལུ་མགུ་སྟེ་དང་ཏེ་དེ་གི་ཧེ་མ་གི་ལྷོ་བོད་ཀྱི་ཆིངས་འགྲིག་དང་འབྲས་ལྗོངས་དང་ང་བཅས་ར་གི་བར་ན་འབྲས་ལྗོངས་ཀྱི་མེན་པ་ཨ་འཛིན་ཟེར་མི་དེ་ཚུ་འབྲུག་པའི་གི་མངའ་འོག་བཞག་སྟེ་སྦེ་ཡོད་མི་དེ་གིས་བོད་གཞུང་ལུ་གི་གཞུང་གི་ཐུགས་ལུ་ཏེ་བོད་གཞུང་གི་ཐུགས་ལུ་དུམ་གྲ་ཅིག་ཁོང་མ་བབ་པར་སྦེ་ཡོད་ཟེར་མས། དེ་ཚུ་དམག་འཁྲུག་འོང་ནི་གུ་ལྷོད་དེ་ཡོད་ནི་དེ་གིས་ས་སྐྱ་ཁྲི་ཆེན་གྱིས་ད་དེ་སྦེ་མ་འབད་ཟེར་སེམས་ཅན་གྱི་བདེ་སྐྱིད་ལུ་གཟིགས་ཏེ་སྦེ་ཆིངས་འགྲིག་ཏེ་བཟོ་བར་ཏེ་ཆིངས་འགྲིག་འགྲིག་པར་བྱོན་ཏེ་ཡོད་ཟེར་མས་ལགས། ཨ་ནི་སྦེ་ཡོད་ནི་དེ་གིས་ཡར་དང་མར་གྲོས་བསྡུར་ཚར་ལེ་ཤ་ཅིག་ཏེ་བསྟུན་གྲོས་གནང་སྟེ་སྦེ་འབད་ས་ཅི་རུང་ཏེ་ཕྱོགས་གཉིས་ཆ་ར་གི་ཁ་ཐུག་ལས་ར་ཏེ་ངོས་ལེན་ཟེར་མི་དེ་བཏུབ་མ་བཏུབ་པའི་གི་ལོ་རྒྱུས་ཐག་ག་ནི་ཡང་མ་བཅད་པར་སྦེ་ཏེ་བར་ན་ལུ་ལྷོ་ཙན་དན་གདོང་གིས་གཙོས་པའི་གི་ནོར་ཕྱུགས་ལེ་ཤ་ཅིག་བདའ་སྟེ་འོང་ནི་དེ་གིས་ཏེ་ནོར་སེམས་ཅན་ཨིན་མས་སྨོ་ཤིག་ལགས། རྒྱུ་ནོར་ལོངས་སྤྱོད་ཨིན་མས། ས་སྐྱ་ཁྲི་ཆེན་གྱི་བཞུགས་སྒར་ནང་ལུ་ཏེ་ཚོང་པ་དེ་ཚུ་ཡོད་མི་གུ་ལུ་དེ་སྒང་ང་བཅས་འབྲུག་པའི་གི་ཚོང་པ་ནཱ་ལས་ཡར་འགྱོ་ཡར་མར་ཚོང་སྟོན་མི་ཚུ་ཨིན་མས་ལགས། ཚོང་པ་ཚུ་ཡོད་པའི་གི་གུ་ལུ་ཕག་རི་རྫོང་དཔོན་ཏེ་སྟོད་ལུང་ཞིབ་མོ་ཟེར་མི་དེ་གིས་ཨིན་མས་ལགས། སྟོད་ལུང་ཞིབ་མོ་ཟེར་མི་དེ་ཚུ་གིས་ས་སྐྱ་ཁྲི་ཆེན་ལུ་ཏེ་མི་བཙུགས་མ་བཏང་པར་སྦེ་ས་སྐྱ་ཁྲི་ཆེན་ལུ་མི་བཙུགས་མ་བཏང་པར་སྦེ་ཏེ་ཁོང་ཚོང་པ་12བཟུང་སྟེ་སྦེ་འཁྱིད་ཆི་ནུག་ཟེར་མས། དེ་སྒང་ས་སྐྱ་ཁྲི་ཆེན་དགོངསམ་ཁྲེལ་ཏེ་སྦེ་ཏེ་ཆོས་སྲོལ་ལུ་བཀོད་དེ་གནངམ་ལས་བརྟེན་ཏེ་སྦེ་ཕག་རི་རྫོང་དཔོན་དང་ཏེ་བར་ན་ལུ་ཕུང་དཀྲོག་མདའ་དཀྲོག་བཟོ་མི་དེ་ཚུ་ག་ར་ཚར་བཅད་དེ་སྦེ་ཏེ་དེ་སྦེ་འབད་ནུག་ཟེར་མས། ཏེ་དེ་སྒང་གོང་ས་རིན་པོ་ཆེ་གིས་ཏེ་ཟམ་གསར་མ་བུ་དེ་ཚུ་ལུ་ཏེ་ཁོང་དམག་མི་ཆ་ཁྱབ་ལུ་ཏེ་མཐུ་རྐྱབ་སྟེ་སྦེ་ཏེ་ཚར་བཅད་པའི་གི་དུས་ཚོད་ཅིག་ཏེ་ཨ་ནི་ཁར་ལུ་ཕོག་ཅི་ཟེར་མས་ལགས། གོང་ས་རིན་པོ་ཆེ་གིས། ཏེ་ཨ་ནི་ཚུ་ང་བཅས་ར་ཏེ་ཧེ་མ་གི་ལོ་རྒྱུས་དེ་ཚུ་གནམ་མེད་ས་མེད་འདྲོག་སི་སི་ཡ་མཚན་ཆེ་ཏོག་ཏོ་ཏེ་ཨ་ནི་སྦེ་གནང་ནུག་ཟེར་ཞུ་ནི། ད་འབྲས་ནད་དེ་གི་སྐབས་ལུ་དུས་ཚོད་ཨ་ནི་གི་སྐབས་ལུ་འབྲེལ་བ་ཨ་ནི་གི་སྐབས་ལུ་མཐར་ཐུག་གི་ཏེ་ཆིངས་ཡིག་འདི་བར་འགྲིག་བཟོ་མི་གི་ཡིག་ཆ་དེ་ཚུ་ནང་ལུ་ཡང་འབྲུག་གཞུང་གི་ཁ་ཐུག་ལས་ལྷ་ས་པཎ་ཆེན་པདྨ་རྒྱལ་པོ་ཕྱོགས་གཏོགས་ཀྱི་མི་གྲངས་4000ལྷགཔ་ཅིག་མི་གྲངས་4000ལྷགཔ་ཅིག་མས་ལགས། བོད་ལུ་ལོག་བཏང་ནི་ཅིག་དང་བོད་གཞུང་ལས་མེན་པ་ཨ་འཛིན་གྱི་ཕྱོགས་གཏོགས་ཀྱི་འབྲུག་གི་ཁོངས་གཏོགས་ལུ་ཡོད་མི་དེ་ཚུ་ བཞག་ནི་གི་ཏེ་ཁས་ལེན་འདི་ཚུ་གྲུབ་པའི་གི་ཆིངས་ཡིག་བཞག་སྟེ་སྦེ་ཏེ་དེ་དང་འབྲེལ་གྱི་གནད་དོན་ཐེངས་གཅིག་ཏེ་ད་ཨ་ནི་སྦེ་མཇུག་བསྡུ་གནང་ནུག་ཟེར་མས། དེ་གི་དོན་ལུ་རྗེ་རིན་པོ་ཆེ་གིས་ཏེ་ཁོང་ར་གི་བར་ན་གི་ཆིངས་ཡིག་བཟོ་མི་ཚུ་ལུ་ཏེ་བཀའ་ཤོག་གནང་མི་གི་སྒྲ་འདི་ཚུ་ག་ར་ཏེ་ང་བཅས་ར་རྣམ་ཐར་འདི་ཚུ་ནང་ལས་གསལ་ཏོག་ཏོ་སྦེ་བཀོད་དེ་སྦེ་འདུག་ཟེར་ཞུ་ནི། ད་ལོ་དེ་ནང་ར་ཏེ་ཟླཝ་འབད་བ་ཅིན་ཟླཝ་དྲུག་པའི་ནང་ཨིན་མས་ལགས། ཟླཝ་དྲུག་པའི་ནང་གདན་ས་རྟ་མགོ་ལུ་གོང་ས་གི་མཁའ་འགྲོམ་ཡུམ་དར་ལེགས་མ་ཏེ་ད་ཅི་ཡར་ལས་ཞུ་ཡི་སྨོ། དཔལ་ལྡན་འབྲུག་པའི་གདུང་བརྒྱུད་སྤེལ་ནི་གི་དོན་ལུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ལུ་བཙུནམོ་ཁབ་ཏུ་ཕུལ་མི་འདི་གོང་ས་དར་ལེགས་མ་གི་སྲསམོ་ཅིག་འཁྲུངས་ནུག་ཟེར་མས། རྗེ་རིན་པོ་ཆེ་ཏེ་དེ་སྒང་བཀྲ་ཤིས་ཆོས་རྫོང་ནང་ལུ་བཞུགས་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ཡུན་མ་རིངམ་ཅིག་ཁར་ར་གདན་ས་ལུ་བྱོན་ཏེ་སྦེ་ཏེ་སྲསམོ་འདི་ལུ་མཚན་གུ་རུ་བུ་ཁྲིད་ཟེར་ཏེ་དེ་སྦེ་བཏགས་ཏེ་སྦེ་གནང་སྟེ་སྦེ་བར་ཆད་ལས་སྲུང་ནི་གི་དོན་ལུ་དབང་དང་བྱིན་རླབས་འདི་ཚུ་མཛད་དེ་སྦེ་གནང་ཡི་ཟེར། དེ་དང་འབྲེལ་ཏེ་སྦེ་གདན་ས་གི་ཏེ་གཟིམ་ཅུང་ནང་ལུ་སྦེ་འབད་ཞིན་ན་བཀའ་བརྒྱུད་ཕོ་བྲང་གི་རྟེན་བྲིས་འབུར་ཟེར་ད་ཨ་ནི་ཚུ་ལྡེབས་རིས་མས་སྐུ་འདྲ་སྦེ་མེན་ཞིན་ན་འབད་མི་གི་བྲིས་འབུར་ཟེར་མི་འདི་ཚུ་གྲུབ་པའི་གི་རབ་གནས་ཏེ་གནང་སྟེ་སྦེ་འབད་ཞིན་ན་ཡུམ་དང་སྲསམོ་མ་སྨད་འདི་ཚུ་ལས་གོང་ས་ཁོ་ར་གི་ཐ་དམ་ཚིག་ལྷོད་མེད་ཀྱི་ཕྱག་ཞུ་མི་ཏེ་དེ་སྒང་ཁོང་ཡུམ་མ་སྨད་གཉིས་ལུ་ཕྱག་ཞུ་མི་སྦེ་དགེ་སློང་བསམ་གཏན་པད་དཀར་འདི་ཏེ་འབད་དགོཔ་སྦེ་ཏེ་དེ་སྦེ་ཁོ་གིས་ཕྱག་ཞུ་དགོཔ་སྦེ་བཀའ་རྒྱ་གནང་སྟེ་སྦེ་ཁོ་ལུ་བརྙས་བཅོས་མཛད་དེ་སྦེ་ཏེ་སྲསམོ་གི་མཚན་ལུ་ལྷ་ལྕམ་ཀུན་ལེགས་ཟེར་དེ་སྦེ་གནང་ནུག་ཟེར་མས། ཧེ་མ་འབད་བ་ཅིན་ཏེ་མཚན་དེ་སྦེ་མེན་མས་པ་སྨོ་ཤིག། ཏེ་སྲསམོ་གི་མཚན་ལུ་ལྷ་ལྕམ་ཀུན་ལེགས་ཟེར་དེ་སྦེ་གནང་ནུག་ཟེར་ཨིན་མས་ལགས། ད་གོང་ས་རིན་པོ་ཆེ་གི་ཞབས་ལས་རྒྱལ་ཁབ་དང་ཧེ་མ་མེད་པའི་གི་རྟེན་ཆེན་ཅིག་ཏེ་བཞེངས་ནི་གི་ཏེ་ཐུགས་བཞེད་གནང་སྟེ་ཡི་ཟེར་མས། དུས་ཚོད་ཨ་ནི་ཁར་ལུ་ཏེ་ཐུགས་བཞེད་གནང་སྟེ་སྦེ་འབད་ཞིན་ན་བལ་པོ་ལས་ཚུར་ཏེ་ཁོང་རྟེན་བཞེངས་མི་གི་བལ་པོ་ལས་ཚུར་ཏེ་བལ་པོ་གི་སྤྲུལ་སྐུ་བ་ཚུ་ཟེར་མི་འདི་ཚུ་འབོ་ནི་གི་དོན་ལུ་སྦེ་འབད་ཞིན་ན་ཁོ་ཁོམ་རྒྱལ་པོ་ཟེར་མི་འདི་ལུ་ཏེ་དེ་སྒང་ཕར་བལ་པོ་གི་ས་གོ་ནང་ལུ་ཏེ་ཁོ་ཁོམ་ཟེར་མི་འདི་ནང་གི་རྒྱལཔོ་འདི་ལུ་བཀའ་ཤོག་ཏེ་གསེར་དངུལ་གྱི་ནང་རྟེན་དང་བཅས་པའི་འབད་ཞིན་ན་བཀའ་ཤོག་དང་སྦྲགས་ཏེ་ཞུ་རྟེན་ཨ་ནི་སྦེ་གནང་སྟེ་སྦེ་ཏེ་ཨ་ནི་གི་སྐབས་འདི་ལུ་གར་ཞ་བ་འབྲུག་པ་དཔོན་པོ་ཟེར་མི་འདི་དང་རྣལ་འབྱོར་གྲུབ་པ་ངག་དབང་ལྷུན་གྲུབ་ཟེར་མི་འདི་བཏང་སྟེ་སྦེ་འབད་ཞིན་ན་ཡུན་མ་རིང་བར་བལ་པོ་ལས་ཚུར་བཟོ་བོ་དག་པ་ཅིག་ཏེ་བཟོ་རིག་དག་པ་ཅིག་ཏེ་ང་བཅས་ར་གོང་ས་རིན་པོ་ཆེ་གི་ཞབས་ལས་རྒྱལ་ཁབ་ནང་ལུ་ཧེ་མ་མེད་པའི་རྟེན་ཅིག་བཞེངས་ནི་གི་ཐུགས་བཞེད་གནང་སྟེ་སྦེ་ད་ཨ་ནི་ཚུ་བཞེངས་ནི་གི་དོན་ལུ་ཁོང་བལ་པོ་ལས་ཚུར་བཟོ་བོ་དག་པ་ཅིག་ཏེ་འབོ་སྟེ་སྦེ་ལྷོད་དེ་ཡོད་ནི་དེ་གིས་སྟོན་པ་ཐུབ་པའི་གི་དབང་པོ་གི་སྐུ་ཆེན་ཏེ་སྐུ་སྦོམ་སྟོན་པ་ཐུབ་པའི་དབང་པོ་གི་སྐུ་སྦོམ་ཞལ་གྱི་ཚད་གཞི་ཏེ་གོང་ས་རིན་པོ་ཆེ་ཁོ་རའི་གི་ཕྱག་གི་ཆུ་ལྕང་ཆུ་མེན་མས། ཏེ་ཆུ་ཕྱེད་དང་གསུམ་འབད་མི་ཅིག་བཞེངས་ནི་གི་ཕྱག་ལཱ་འདི་ཚུ་འགོ་བཙུགས་གནང་ཡི་ཟེར་ཨིན་མས་ལགས། ལགས་སོ། ད་ད་རིས་ཨ་ནི་ཁར་བཞག་དགོ་ནི་མས་ལགས། འཕྲོ་མཐུད་དེ་ནངས་པ་ནངས་པ་ཞུ་གེ་ཟེར་ཞུ་དོ་ལགས།